ཏེ་དེ་ལས་ད་ཨ་ནི་བཟུམ་སྦེ་ད་བསྔོ་བའི་གི་ཕྱག་འདི་ཨིན་མས་ཏེ་འགྱོ་ར། ཏེ་ད་ཅི་ཡར་འགོ་ལས་སྐྱབས་འགྲོ་གཞི་སྒོམ་གྱི་སྐབས་སུ་འཚལ་བའི་གི་ཕྱག་འདི་བཟུམ་སྦེ་ར། ཏེ་ཡར་ལས་ཀྱི་ཕྱག་འདི་གིས་ཏེ་སྨོན་ལམ་འདི་བཏབ་ད་ཞིནམ་ལས་མར་མཇུག་མཇུག་ལས་ཀྱི་བསྔོ་བ་དང་སྨོན་ལམ་འདི་གཅིག་ཁར་འགྱོ་དགོ་པས་པ་ཏེ། ཨ་ནི་མཇུག་བསྡུ་རནམ་ད་གི་བསྔོ་བསྔོ་ཟེརཝ་ད་ཡང་ཏེ་ཐུ་མི་ཅིག་བཏང་སྦེ་སྦེ་བཞགཔ་ཨིན་པས། ཏེ་ཨ་ནི་རབ་བྱུང་པ་ཅིན་མཆོད་བཤམ་ནང་ག་ཤོམ་ཤོམ་སྦེ་ཏེ་ཡར་ལས་མར་དགེ་སྦྱོར་ཏེ་ག་ར་འཛུལ་ཏེ་དུས་མཆོད་ར་བཟའ་ས་གི་དོན་ལུ་ཏེ་ཚོགས་འཁོར་འདི་བསྐོརཝ་ཨིན་པས། ཏེ་ལ་ལུ་འབད་བ་ཅིན་ད་གཟུངས་ཕྱག་འབད་མི་བཏུབ་ཟེར་ཕྱག་འཚལ་མི་བསྔོ་ཞུ་མི་གི་གྱངས་ཁ་ཅིག་སྒྲིག་ནི་འདུག་པ་ལགས། ད་དེ་མ་པ་དེ་ཚུ་ཕར་རྟེན་འབྲེལ་གྱི་དབང་དུ་བཏངམ་ད་ཨིན་མས་པ་ལགས། ད་གཤིན་པོའི་གི་འབད་བ་ཅིན་གཟུངས་ཕྱག་ཟེར། གསོན་པོའི་གི་འབད་བ་ཅིན་ཏེ་ཅིག་ཐེབས་སྟོན་སྦེ་སྦེ་ཡར་སྦེ་བཞགཔ་མས་པ། ལགས། ཏེ་དེ་མ་པ་རྟེན་འབྲེལ་ལུ་གཞི་བཞག་པ་ཅིན་ལེགས་ཤོམ་ཨིན་མས། ད་གཙོ་བོ་གཙོ་བོ་དེ་མ་པ་བསྔོ་བ་འདི་ཏེ་ད་བསྔོ་བ་ཟེར་མི་འདི་དེ་ཚེ་ཉིནམ་གཅིག་རང་གིས་བསགས་མི་གི་དགེ་རྩ་འདི་ཕར་སྤེལ་བཏང་མི་འདི་ལུ་བསྔོ་བ་ཟེར་སླབ་མས་པ། ལགས། ད་དཔེ་བཞག་པ་ཅིན་ནི་ནང་ལུ་ང་གིས་ཏི་རུ་1000་སྒྲུབ་ཤེས་ནུག་སྨོ། ཨ་ནི་སྒྲུབ་མི་གི་ཏི་རུ་འདི་ཏེ་དེ་ལས་ནང་ཆོས་ལུ་བྱིན་ཁོང་ལུ་བྱིན་ག་ར་ཏི་རུ་འདི་ཕར་སྤེལ་བཏང་མི་འདི་ལུ་ཏེ་ཏི་རུ་གིས་ཕན་ཐོགས་མས་པ་ཏེ་སྨོ། ཨ་ནི་བཟུམ་སྦེ་དེ་ཚེ་ཉིནམ་གཅིག་བཏང་མི་གི་ཆོ་ག་གི་དགེ་རྩ་འདི་ག་ལུ་སྤེལ་ནི་སྨོ་ཏེ་ལགས། ཨ་ནི་རང་འཛུལ། དང་པ་ར་ཏེ་ཚོགས་རྔཔ་ལུ་བཀའ་དྲིན་གྱི་ཚུལ་དུ་ཕྱག་ལན་གསུམ་འཚལ། གཉིས་པ་ལུ་ཏེ་དེ་ལས་ཆོ་ག་འཕགས་པ་དགེ་འདུན་ཚུ་ལུ་ཕྱག་ལན་གསུམ་འཚལ་དྲུག་ཡར་ཟེར་སྨོ་ཤིག་ལགས། དེ་ལས་ཏེ་པུས་མོ་གཡས་པའི་ལྷ་ང་ས་ལ་བཙུགས་སྡོད། ཏེ་ལགཔ་ཐལ་མོ་སྦྱར། ད་ཨ་ནི་པུས་མོ་བཙུགས་ཐངས་འདི་ཅིག་ཨ་ནི་ད་ཕོ་སྐྱེས་འདི་ཚུ་གིས་པུས་མོ་གཡསཔ་འདི་མར་བཙུགས་ཏེ་གཡོནམ་འདི་ཡར་འཐུ་སྦེ། ཏེ་ཨམ་སྲུ་འབད་བ་ཅིན་པུས་མོ་གཉིས་ཆ་ར་བཙུགས་མི་ཅིག་འདུག། ཏེ་ཕོ་སྐྱེས་ཅོག་ར་འཐདཔ་སྦེ་སྡོད་མི་ཅིག་འདུག། མ་པ་ར་ག་དེ་ཨིན་ན། པུས་མོ་བཙུགས་ཟེར་མི་འདི་ཏེ་ད་རུང་མ་པ་ངོ་མ་འདི་ཏེ་ཕར་འདུལ་བ་ལས་སྦེ་ད་དྲངས་ཏེ་འོང་དགོ་པས། ཏེ་འདུལ་བ་ནང་འབདཝ་ད་འདི་ཏེ་པུས་མོ་ཆོས་གོས་ཕྲག་པ་གཡས་པ་གཟར་ཟེར། ཏེ་དེ་ལས་ཏེ་པུས་མོ་གཡས་པའི་ལྷ་ང་ས་ལ་བཙུགས་སོང་མ་གཏོགས་གཅིག་ཡར་སེང་དགོ་གཅིག་མར་ཕབ་དགོ་གཉིས་སར་བཞག་དགོ་ཟེར་བའི་གི་ལོ་རྒྱུས་འདི་ཏེ་ང་བཅས་ཀྱིས་མ་མཇལ་ཟེར་ཞུ་ནི་ལགས། ཏེ་ཨིན་རུང་ར་ཏེ་ད་མ་པ་འདུལ་བ་ཡུལ་དུས་དང་བསྟུན་ཟེར་ཏེ་གཅིག་ཕར་གནམ་མེད་ས་མེད་གནོན་སྒམ་སྦོམ་སྦེ་མེད་པ་ཅིན་སྟབས་བདེ་ཏོག་ཅིག་དང་འཁྲིལ་དགོ་པས་ལགས། ཨ་ནི་འབདཝ་ད་ཏེ་ཨམ་སྲུ་འདི་གིས་ཨ་ཙི་ཞི་བའི་གི་ཆ་ལུགས་སྦེ་པུས་མོ་གཉིས་ཆ་ར་ས་ཁར་བཙུགས་སྦེ་ཚལ་དར་བཞག་ཅི་ཅིག་འདུག། གནོད་པ་ག་ནི་མིན་འདུག། ཏེ་དེ་ལས་ད་ཕོ་སྐྱེས་འདི་གིས་གོ་ལ་གཡས་བཏབ་སྟེ་ཏེ་པུས་མོ་གཡསཔ་འདི་ས་ཁར་བཙུགས་སུ་ཅིག་གཡོནམ་འདི་ཡར་དཀྲོག་ལྷོང་སྦེ་སྦེ་སྦེ་ཏེ་ཨ་ནི་སྦེ་བཞག་ད་རུང་ཏེ་མ་བདེཝ་ག་ནི་མིན་འདུག། མ་པ་རུང་འདུལ་བ་དང་འཁྲིལ་བ་ཅིན་པུས་མོ་གཡས་པ་ས་ཁར་ཏེ་ས་ལུ་བཙུགས་དགོ་མི་དེ་ལས་གུས་ཞབས་ཀྱི་ཚུལ་མས་པ་མ་པ་གཙོ་བོ། གུས་ཞབས། ད་ཨ་ནི་སྦེ་ཕྱག་ལན་དྲུག་འདི་འཚལ་ཚརཝ་ཅིག་ཏེ་དེ་ལས་ཨ་ནི་ནང་ལུ་རུང་ཡར་ལས་མར་ལུ་ཏེ་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་ཐོབ་པར་གྱུར་ཅིག། འབྲེལ་བར་གྱུར་ཅིག་ཟེར་ལགས། ཨ་ནི་སྦེ་སླབ་པའི་གི་སྐབས་ནང་ལུ་ཏེ་རང་གིས་མིག་ཏོ་ཐམ་བཙུམ། ད་ད་རིས་ཉིནམ་གཅིག་བཏང་མི་གི་ཆོ་ག་འདི་གིས་སེམས་ཅན་ཐམས་ཅད་སྡུག་བསྔལ་ལས་གྲོལ་བདེ་བ་དང་ལྡན་བཅུག། ལྷག་པར་དུ་ང་བཅས་བཟའ་ཚང་ཚུ་ལུ་ཨ་ནི་སྦེ་བྱུང་བཅུག། དེ་ལས་དམིགས་བསལ་སྦེ་ད་རིས་རེ་བ་ཨ་ནེམ་ཅིག་ཡོད་པས་ས། ཨ་ནི་རེ་བ་འདི་འགྲུབ་བཅུག་ཟེར་ཏེ་དགེ་རྩ་འདི་ཕར་ཨ་ནི་ལུ་སྤེལ་བཏང་དགོ་པས་ལགས། ལགས། ད་རུང་ཚོགས་རྔཔ་གིས་མངོན་ཤེས་ཀྱིས་མི་མཁྱེན་དེ་ལགས། རེ་བ་ག་ཅི་ཡོད་པས་ན། ཏེ་རང་གིས་སྦེ་ཕྱོགས་ཆོས་རྣམ་འཛུལ་རང་གིས་ཞུ་དགོ་པས་དེ་ལགས། ཨ་ནི་འབད་ནི་འདི་གིས་བསྔོ་བ་འདི་ང་བཅས་ར་ག་ར་འགྱོ་སྟེ་གིས་སྦེ་རང་གི་དམིགས་བསལ་གྱི་དོན་དག་ལུ་དགེ་རྩ་ཞུ་ནི་གི་དོན་དག་ལུ་ག་ར་འཛུལ་འཚལ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། ཏེ་ད་སྨོན་ལམ་ག་ནི་ཡང་བཏབ་མ་ཤེས་པ་ཅིན་ཏེ་མིག་ཏོ་ཐམ་བཙུམ་སྦེ་འབད་དོ་རུང་ཡར་ལས་མར་ལུ་ཐུགས་སྨོན་ག་དེ་སྦེ་གནང་དོ་ག་ཨ་ནི་ལྟ་བུ་ཅིག་སྦེ་འབྱུང་བར་ཤོག་ཟེར། དེ་དེ་བཞིན་དུ་འབྱུང་བར་ཤོག་ཟེར་སྨོན་ལམ་བཏབ་བཞག་དོ་རུང་དེ་ནང་ཚང་ལ་རུང་ཚོགས་རྔཔ་འདི་གིས་ཐུགས་སྨོན་ཅིག་གནང་བཞུགས་ཏེ་སྨོ་ཤིག་ལགས། ཏེ་ཨ་ནི་ཏེ་དེ་ལས་བསྔོ་བ་འདི་ཚར་ཚརཝ་ཅིག་ཏེ་ཨ་ནི་ནང་ལུ་བཀའ་དྲིན་དགའ་ཚོར་སྦེ་ཏེ་ཕྱག་ལན་གསུམ་འཚལ། ཏེ་ཨ་ནི་གི་ཤུལ་མ་ཡར་ལས་ཁ་དར་འདི་ཞུ། ཏེ་ལ་ལུ་ཅིག་བསྔོ་བ་ཞུ་ཚརཝ་ཅིག་ཕྲང་ཕྲང་ས་ར་དར་འདི་ཞུ་བར་ཡར་འོང་མས། ཏེ་དེ་ལས་ཨ་ནི་བཀའ་དྲིན་དགའ་ཚོར་གྱི་གཏང་རག་གི་ཕྱག་ལན་གསུམ་འདི་འཚལ་དགོ། ལགས། འཚལ་ཚརཝ་ད་ལུ་ཏེ་ཁ་དར་འདི་ཞུ་བར་བྱོན། ཏེ་དེ་ལས་ཡར་མཆོད་བཤམས་ཀྱི་གུ་ཕྱག་ལན་གསུམ་འབདཝ་ད་ཡོདཔ་ཅིག་ག་ར་ཕྱག་ད་ཕྱག་12། ཏེ་ཨ་ནི་ཅིག་མཇུག་ལས་བསྔོ་བ་གི་དོན་དག་ལུ་འཚལ་དགོ། ལགས་ལགས། ལགས་ལགས། ད་ཅི་ང་བཅས་ར་ལོ་མཆོད་བཏངམ་ད་ཁག་ཆེ་ཤོས་ཅིག་ད་མཆོད་བཤམས་ནང་གི་གཏོརམ་དང་དཀར་མེ་འདི་མས་པ་ལགས། ད་ཨ་ནི་འབདཝ་ད་ད་ང་བཅས་ཀྱིས་ད་ཆོ་ག་བཏངམ་ད་མ་པ་ལས་རུང་གཏོརམ་ཅིག་བཞེས་ནི་ཡོདཔ་འདྲས་ཟེར་ད་ང་ར་བཟུམ་ཅིག་འབད་བ་ཅིན་མནོཝ་མས་པ་ལགས། ཏེ་མ་པ་མཁྱེན་མི་ཡོད་དོ་ཨིན་རུང་མ་མཁྱེན་མི་ཚུ་གི་དོན་ལས་གཏོརམ་བཞེས་དགོ་པའི་གི་ཁུངས་དང་དགོས་པ་ཅིག་ཨ་ནི་ཅིག་གསུང་གནང་། ད་མ་པ་གཏོར་མ་ཟེར་མི་འདི་དཔེ་ཆ་དང་འཁྲིལ་བ་ཅིན་ད་རུང་གཏོར་མ་འདུ་ཤེས་བཞི་ལྡན་ཟེར། ཏེ་གཏོརམ་ཅིག་ལུ་ར་ཏེ་དམིགས་པ་ཏེ་གོ་རིམ་སྦེ་དམིགས་པ་ལན་ཐེངས་བཞི་བཞི་རེ་བསྐྱེད་དགོ་པས། ད་ལྷ་ཚོགས་ཟེར་བ་ཅིན་ལྷ་ཚོགས་ཡང་གཏོརམ་མས། དེ་ལས་ཏེ་མཆོད་པའི་གི་ཞལ་ཟས་ཟེར་བ་ཅིན་བཞེས་ནི་བཅའ་ནི་དེ་ཏེ་དེ་ལས་གཏོརམ་ལུ་བརྟེན་དགོ་པས། དེ་བཟུམ་སྦེ་ཏེ་ད་ལྷ་བཞུགས་སའི་གི་ཕོ་བྲང་ཟེར་བ་ཅིན་དེ་གཏོརམ་འདི་ཨིན་མས། དེ་ལས་གཏོརམ་ལ་ལུ་ཅིག་བཞེངས་གུ་ལུ་ཏེ་མཚོན་ཆ་སྦེ་འཕངམ་ཨིན་པ་ཅིན་འཕང་ནི་དེ་གཏོརམ་འདི་འབདཝ་ད་ལུ་ཏེ་གཏོརམ་གུ་ལུ་དམིགས་པ་ལེ་ཤ་འདུག། ཨིན་དེ་ར་འབད་ས་ཅིག་རུང་ད་མ་པ་གཏོར་མ་ཟེར་མི་གི་དོན་དག་འདི་ད་ང་བཅས་ར་ཆོ་ག་ཚུ་བཏང་བའི་གི་སྐབས་ནང་ལུ་གཙོ་བོ་ར་རྟེན་རྫས་ཏེ་ལྷ་ཚོགས་འདི་ཚུ་ཞུ་ཞིནམ་ལས་ཏེ་མཆོད་བཤམས་ནང་ལུ་ཆོ་ག་འདི་མ་གྲོལ་ཚུན་ཚོད་ཀྱི་ནང་འཁོད་ལུ་གནས་སའི་གི་ཏེ་རྟེན་ཅིག་ལུ་ང་བཅས་ར་གཞལ་མེད་ཀྱི་ཁང་དཀྱིལ་འཁོར་འདི་ཚུ་ཏེ་གསལ་བའི་གི་སྐབས་ནང་ལུ་ཨ་ནི་གསལ་སའི་གི་རྟེན་བཟུམ་ཅིག་གཙོ་བོ་གཞི་འདི་ཏེ་གཏོརམ་འདི་ཨ་ནི་ལུ་འཇོག་དགོཔ་ཨིན་པས། དེ་འབད་ནི་དེ་གིས་ ཏེ་གཏོརམ་འདི་བཞེངས་པའི་གི་སྐབས་ལུ་གཏོརམ་འདི་གུ་ལུ་ཏེ་ཚོན་འདི་ཚུ་བཀྱེ་བའི་གི་སྐབས་ལུ་ཏེ་ལྷ་ཡི་གི་སྐུ་གཟུགས་དང་འཁྲིལ་ཏེ་གི་སྦེ་སྐུ་གཟུགས་ཀྱི་མདངས་དང་བསྟུན་ཏེ་གི་སྦེ་ཏེ་གཏོརམ་འདི་ཚུ་ཚོན་ཁྲ་ཚུ་ཡང་ཨ་ནི་སྦེ་བཀྱེ་དོ་ཡོདཔ་ཨིན། དེ་ལས་གཏོར་མ་འདི་ཏེ་བ་ལིང་ཟེརཝ་ད་ལུ་ཏེ་ཁོ་བཞེས་ནི་བཅའ་ནི་ཅིག་སྦེ་ཏེ་མར་ལས་དམིགས་པ་གསལ་ཞིནམ་ལས་ཏེ་ཡར་ཕུལ་ནི་གི་མཆོད་པའི་གི་གྲངས་སུ་ཡང་ཏེ་གཏོརམ་འདི་ཨ་ནི་སྦེ་ཚུད་དོ་ཡོད། ཏེ་ཨ་ནི་འབད་ནི་འདི་གིས་ད་གཏོར་མ་འདི་ང་བཅས་ར་བཞེས་མི་གི་ཁ་ཡང་ཨིན། དེ་ལས་གཏོརམ་འདི་ཏེ་མཆོད་པའི་གི་གྲངས་སུ་ཡང་ཚུདཔ་ཨིན་ཟེར་ཞུ་ནི་སྦེ། ཨ་ནི་གཏོརམ་བཞེས་མི་འདི་གིས་འབད་ས་ཅིག་རུང་ཡང་གཙང་སྦྲ་མ་ཏོག་ཏོ་སྦེ་བསྟེན་དགོ་ནི་མས་སྨོ་ལགས། ད་གཏོརམ་མེན་ཟེར་ང་བཅས་ར་མཆོད་པའི་གི་ཡོ་བྱད་ག་ཅི་ར་འབད་ས་ཅིག་རུང་ར་ཏེ་དེ་ནང་ལུ་འབག་བཙོག་མི་གཙང་དྲི་མ་ཟེར་ཏེ་དེ་ནང་ལུ་གྲབ་གྲིབ་ཞུགས། དེ་ལས་རང་གི་ཁ་གི་རླངསམ་ཞུགས། དེ་བཟུམ་སྦེ་ཏེ་ད་མི་གཙང་བའི་གི་རྫས་ཙབ་ཙོབ་འདི་ཚུ་ཞུགས། སྦེ་སྦེ་འབད་དཔ་འདྲཝ་ཅིག་འབད་བ་ཅིན་མ་པ་འདི་ཏེ་ད་ཆོ་ག་བཏང་བའི་གི་སྐབས་ནང་ལུ་ཏེ་གསང་སྔགས་ཀྱི་ཏེ་སྔགས་ཀྱི་སྒོ་ལས་སྦེ་བྱིན་རླབས་འདི་ཏེ་འབད་ནི་ཡོད། དེ་ར་འབད་ས་ཅིག་རུང་ར་ཏེ་ད་རང་གི་ཁ་ཐུག་ལས་ར་ཨ་ནི་སྣང་དག་ག་ནི་ཡང་མེད་པར་ཏེ་ཡ་མེད་ཅིག་སྦེ་གིས་བསྡུ་སྟེ་གི་སྦེ་ཨ་ནི་སྦེ་འབད་ད་པའི་གི་རྣམ་སྨིན་ཅིག་འདི་ཏེ་གཏོརམ་བཞེས་མི་འདི་ལུ་འཁྲིལ་ར་འཁྲིལ་འགྱོཝ་མས་ལགས། ཨ་ནི་འབད་ནི་འདི་གིས་གཏོརམ་བཞེས་མི་གི་སྐབས་ལུ་ད་ཏེ་ང་བཅས་ཅ་ལ་གཞན་བཟོ་དོ་བཟུམ་ཅིག་སྦེ་མནོ་བསམ་མ་བཏང་མ་ཤེས་ནི་ར་ཝའི་ད་འདི་ཚུ་ལྷ་ཚོགས་ཀྱི་དོན་ལུ་ཨིན་སྨ་རེ། དེ་སྦེ་འབད་དཔ་འདྲཝ་ཅིག་འབད་བ་ཅིན་རྩིས་བདའ་བཏང་མི་འདི་རུང་ཏེ་ལྷ་ཚོགས་འདི་སྦེ་ར་སྡོད་འོང་། མི་རང་ལུ་མི་བཏུབ། རང་གི་ཚེ་དང་སྲོག་ལུ་གནོད་འོང་། གཟུགས་ཁ་ལུ་ནད་སྣ་ཚོགས་འཁོར་འོང་། དེ་སྔ་ཡང་ལོ་རྒྱུས་ལེ་ཤ་ར་འདུག། ད་རེས་ནངས་པ་རང་ལུ་ཡང་འཁོར་འོང་མནོ་བའི་གི་ཏེ་ཚ་གྱང་འདི་མི་རང་གི་ཚ་གྱང་འདི་ལང་ཞིནམ་ལས་ཏེ་གཏོརམ་གྱི་ལག་ལེན་འཐབ་མི་ཚུ་གིས་གཏོརམ་འདི་ག་དེ་གཙང་གཙང་ཅིག་སྦེ་ཏེ་བཞེས་དགོཔ་འདི་གལ་ཆེ་ཟེར་ཞུ་ནི། དེ་བཟུམ་སྦེ་ར་ཏེ་གཏོརམ་གྱི་རྒྱུ་འབད་ས་ཅིག་རུང་ཏེ་སྔོན་ད་བོད་ལུ་བཟུམ་ཅིག་འབད་བ་ཅིན་རུང་ཏེ་ཕྱེ་དང་མར་འདི་ར་ཨིན་པས། ད་ང་བཅས་ར་འབྲུག་ལུ་ལྷོད་པའི་སྒང་ལས་ཏེ་ཆུམ་གྱི་ཏེ་གཏོརམ་གྱི་རྒྱུ་སྦེ་ཨིན་པས། ད་རུང་གཡུས་སྒོ་ལ་ལུ་ཅིག་ནང་ལུ་ལོ་རྒྱུས་ཉན་སྦེ་བལྟཝ་ད་ལུ་ཏེ་སྤྱིར་བཏང་གི་ང་བཅས་ར་ཟ་ནི་འདི་དང་གཏོརམ་བཞེས་ནི་གི་གཉིསཔོ་འདི་ཁྱད་པར་སོ་སོ་སྦེ་ཕྱེ། གཏོརམ་བཞེས་ནི་གི་དོན་ལུ་ཨིན་ཟེར་སྒང་ལས་ཀར་འབད་རུང་ཏེ་ལོགས་སུ་ཅིག་སྦེ་ར་ཕུད་ལས་བཅད་བཞག། དེ་ལས་ཏེ་ཆུམ་འབད་རུང་ལོགས་སུ་ཅིག་སྦེ་ར་བཞག། ལོག་སྟེ་མར་གཏོརམ་བཞེས་རན་མི་སྒང་ལས་ཆུ་སྦེ་སྦེ་ཆུ་ཉི་མ་དེ་དེ་ལས་བརྡུང་སྦེ་སྦེ་ཏེ་ཕྱེ་འབད་རུང་ཨ་ནི་སྦེ་ཆུམ་བཟུམ་ཅིག་འབད་ས་ཅིག་རུང་ཏེ་ཆུ་སྦེ་སྦེ་ཆུ་ལྟོ་འདི་ཨ་ནི་སྦེ་གཡོ་སྦེ་སྦེ་འབད་བའི་གི་ལོ་རྒྱུས་ཚུ་ད་ང་བཅས་ར་ཕར་སྤ་རོ་ལུ་བ་བཟུམ་ཅིག་འབད་བ་ཅིན་ཡར་བཙན་ཐོག་ཁ་ཐུག་ལས་འདི་ད་ལྟོ་ང་ར་མངོན་སུམ་སྦེ་འགྱོ་སྟེ་བལྟཝ་ད་ལུ་ཨ་ནི་གཏོརམ་བཞེས་ནི་གི་ཕྱེ་འདི་ཚུ་ད་རུང་ལོགས་སུ་སྦེ་ར་ཆུ་ཉི་མ་དེ་གཙང་སྦྲ་བསྟེན་ཏེ་ར་ལྟོ་ཕྱེ་ཟེར་ཨ་ནི་སྦེ་སྒྲུབ་པའི་གི་སྲོལ་འདུག་ཟེར་ཞུ་ནི། ཏེ་ཨ་ནི་ཚུ་ཏེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་གསང་སྔགས་ཀྱི་ཆོས་འདི་ཏེ་ཆོས་འདི་ལུ་རག་མི་ལས་པས་ལགས། གཙོ་བོ་རང་གི་སྒྲུབ་ཐངས་ལུ་རག་ལས་པས། ད་ཨ་ནི་སྒྲུབ་ད་ལུ་ག་ར་ཏེ་དཔེར་ན་གཏོརམ་བཟུམ་ཅིག་འབད་རུང་ཏེ་གཙང་སྦྲ་ཨ་ནི་སྦེ་བསྟེན་ཏེ་སྒྲུབ་དཔ་འདྲཝ་ཅིག་འབད་བ་ཅིན་ཏེ་ད་འདྲ་འདྲ་གི་ཏེ་དངོས་གྲུབ་དང་བྱིན་རླབས་འདི་ཏེ་རང་གི་ལུས་ངག་ཡིད་གསུམ་ལུ་ཞུགས་ཚུགས་ནི་མས། ཏེ་བྱིན་རླབས་དང་དངོས་གྲུབ་འདི་ཞུགསཔ་འདྲཝ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་དངོས་གྲུབ་འདི་ཐོབ་པ་ཅིན་ནི་རེ་དོན་འདི་འགྲུབ་པས། བྱིན་རླབས་འདི་འཇུག་པ་ཅིན་ཏེ་བློ་སེམས་ཆོས་ལུ་འགྱུར། ཏེ་ཨ་ནི་སྦེ་འགྱུར་ཏེ་གི་སྦེ་ཆོས་དང་མཐུན་པ་སྦེ་འགྱོཝ་ཨིན། ད་ཨ་ནི་འབདཝ་ད་གཙོ་བོ་འདི་ར་ང་བཅས་ར་ཏེ་བཅའ་སྒྲིག་རྐྱབ་པའི་གི་སྐབས་ནང་གི་གཙང་སྦྲ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ། དགེ་བསྙེན་འདི་མཆོད་པ་ཅིན་མཆོད་པ་ལེགས་ཤོམ་སྦེ་ཕུལ་བ་ཅིན་ཡར་ལུ་འདི་མཆོད་མ་མཆོད་ཀྱི་རྣམ་གཞག་ག་ནི་ཡང་མེད། མེད་དེ་ར་འབད་རུང་ལ་ལུ་འདི་ག་ར་ཨ་ནི་ཚུ་གིས་བཟོ་སྟེ་འོང་ལགས། དུས་ཚོད་གུ་མ་མཆོད་དེ་འབད་ས་ཅིག་རུང་ཡར་ལས་ཀྱི་ཐུགས་ཀྱི་རྣམ་པར་རྟོག་པ་མེད། མཆོད་བྱ་མཆོད་བྱེད་དང་བྲལ་བ་ཨིན། དུས་ཚོད་གུ་མཆོད་མ་མཆོད་དེ་ཨ་ནི་ཚུ་གིས་ལེགས་ཤོམ་སྦེ་བལྟ་སྟེ་འོང་ལགས། འོང་། ཐ་ན་གཞན་དུ་ལུ་ད་ནངས་པ་ཚེས་བཅུ་བཏང་མི་མེན། ནངས་པ་མེན་དགེ་བསྙེན་ཅིག་བཏང་དགོ་པས་ཟེར། ཀྲིག་ཀྲི་སྦེ་སྒྲིག་ཚརཝ་ད་ལུ་ནངས་པ་དགེ་བསྙེན་བཏང་མ་འགྱོ་མ་ཚུགས་པ་ཅིན་ནངས་པ་དགེ་བསྙེན་བཏང་དགོ་པས་ཟེར་སྒྲིག་བཞག་མི་དེ་ཨ་ནཱ་ཁོང་གིས་ཀྲིག་ཀྲི་སྦེ་ཤེས་ཏེ་འོང་། ནངས་པ་མ་བཏང་པ་ཅིན་གནོད་པ་དེ་ཨ་ནཱ་ཁོང་གིས་རྐྱབ་སྟེ་འོང་ལགས། ནཝ་ཚ་བ་འགྱོ་མི་དེ་ཨ་ནི། ད་ཨ་ནི་འབད་ནི་དེ་གིས་དུས་ལས་ཡོལ་བ་མེད་པ། ཙབ་ཙོབ་མ་ཞུགས་པ། རྣམ་པར་དག་པ། དེ་ལས་དད་པ་ཡིད་ཆེས་སྐྱེ་མེད་སོགས་ཀྱི་རྩིས་ད་དེ་ག་ར་ཨ་ནི་ཚུ་གིས་བཏང་སྟེ་འོང་གི་ཐབས་ཤེས་མི་དེ་ག་ར་ཨ་ནི་ཚུ་ཨིན་ཟེར་ཞུ་ནི། དེ་འབད་ནི་དེ་གིས་ཏེ་ད་ང་བཅས་ར་ལྷ་ཚོགས་ཚུ་མཆོད་པའི་གི་སྐབས་ནང་ལུ་གཞི་ཨ་ནི་ལུ་བཞག་བལྟཝ་ད་ལུ་ང་བཅས་ར་ཆོ་ག་བཏང་མི་འབད་རུང་གཏོརམ་བཞེས་མི་འབད་རུང་མཆོདཔ་སྒྲིག་མི་འབད་རུང་ཚོགས་བཅད་མི་འབད་རུང་ཏེ་ད་ཨ་ནི་ལུ་ཁྱད་པར་མེད། ཨ་ནི་ཚུ་གིས་གནམ་མེད་ས་མེད་ལྟ་རྟོག་འབདཝ་ཨིན། ཏེ་གནམ་མེད་ས་མེད་ཐུགས་ས་གིས་བཞེས་དགོ་ཟེར་ཞུ་ནི་ལགས། ད་དེ་བཟུམ་སྦེ་ལཱ་བསྐུལ་བའི་གི་སྐབས་ནང་འབད་ས་ཅིག་རུང་དཔེར་ན་དམག་རྐྱབ་ནི་ཨིན་ཟེར་བ་ཅིན་གསོལཝ་འདི་ཡར་དགེ་བསྙེན་ལུ་བཏབ་མས་ལགས། དེ་འབདཝ་ད་ལུ་དམག་རྐྱབ་པ་ལུ་ངོ་མ་སྦེ་དམག་ཐོན་ས་འགྱོ་མི་དེ་ཨ་ནི་ཚུ་ཨིན་ལགས། ཨ་ནཱ་མ་གི་སྤྲུལ་པ་ངོ་མ་སྦེ་ཐོན་འགྱོ་མི་དེ་ཆ་མཉམ་ར་ཡར་གྱི་ཐུགས་ཀྱི་ཏེ་ཐུགས་ཀ་ལས་ཏེ་དེ་ལས་འོད་ཟེར་འཕྲོས་ཁོང་ལུ་ཏེ་ཐུགས་ཀྱི་བསྐུལ་ག་ར་དམག་རྐྱབ་ཨ་ནི་ཚུ་བཏང་ལགས། དཔེར་ན་ལུ་མདའ་ཅིག་རྐྱབ་ནི་མས་ཏེ་ལགས། ཏེ་ཨཔ་དགེ་བསྙེན་གསོལ་ཡི་ཟེར་ཡར་གསོལ་བ་ཅིན་མདའ་རྐྱབ་ས་དགེ་བསྙེན་ཁོ་ར་ངོ་མ་ག་ལུ་བྱོན་ནི་ཏེ་ལགས། ཨ་ནི་མདའ་རྐྱབ་ས་ལུ་ཁྱད་པར་བཟོ་མི་དེ་ག་ར་ཨ་ནི་ཚུ་ཨིན་ལགས། ཚོང་ཅིག་རྐྱབ་ར་ཡར་གསོལཝ་བཏབ་པ་ཅིན་རྒྱབ་སྐྱོར་དུས་རེ་རེ་འབད་མི་དེ་ཨ་མ་དང་གི་ད་ག་ར་ཁོང་གིས་བྱེད་དགོ་ལགས། ཨ་ནི་བཟུམ་སྦེ་ཏེ་ཁོང་དགེ་བསྙེན་ལས་སྦེ་མར་བྱོན་བྱོནམ་ཨིན་ན་ག་དེ་སྦེ་ཨིན་ན་ཟེར་བ་ཅིན་ད་ཨ་ནཱ་ལས་ཕར་གྱི་ཆུང་ཀུ་གི་ཕྱི་མ་ཕྱི་མ་གི་རིགས་ཆ་ཁྱབ་དེ་ཏེ་མ་ནཱ་ཕར་གྱི་འཇིག་རྟེན་པ་ཆ་ཁྱབ་དེ་མང་ཤོས་ང་བཅས་ར་ཏེ་དང་ཕུ་གི་ཨ་ནི་བླ་མའི་གི་རྣམ་ཐར་ཚུ་ནང་མཇལ་སྦེ་འབདཝ་ད་ལུ་ཧེ་མ་ང་བཅས་ར་སྡོམ་ལྡན་སྦེ་ཏེ་དགེ་སློང་ནང་ལུ་འཛུལ་སྡོམ་པ་ཞུ། ཡུདཔ་ཅིག་ལས་སྡོམ་པ་ཤོར། ཏེ་དེ་ལས་ནང་ཁོག་ནང་འདི་ད་སྡོམ་པ་ཚུལ་ཁྲིམས་ཉམས། ཕྱི་ཁ་ལུ་ཆོས་པའི་གི་ཚུལ་བཟུང་སྦེ་སྦེ་སྡོད་མི་འདི་ང་བཅས་ར་ཆོས་པ་ཡང་མེན་བོད་ཡང་མེན་ཟེར་ཆོས་མེད་བོད་མེད་ཟེར་སླབ་སྲོལ་ཅིག་འདུག་པ་ལགས། ད་རང་ལས་ར་འགོ་བཟུང་དྲན་པ་མ་བསྟེན་པར་འབད་ཞིནམ་ལས་ཕྱི་ཁ་གི་འདི་ག་ར་ཆོས་པའི་གི་ཆ་ལུགས་སྦེ་ཆོས་པའི་གི་ཐོབ་ཐང་ཚུ་བཞེས། ནང་ཁོག་ནང་གི་ཏེ་སྡོམ་པ་ཚུལ་ཁྲིམས་འདི་ཉམས་སྦེ་སྦེ་སྡོད་པ་ཅིན་ཨ་ནི་སྐྱེ་བ་ནི་ལས་འཕོས་ཏེ་གི་སྦེ་འགྱོ་བའི་གི་སྐབས་ལུ་ད་ཨ་ནི་ཚུ་མ་པ་ཡི་དྭགས་ཨིན་མས་པ་ལགས། ཡི་དྭགས་ཀྱི་སྡེ་ཚན་དུ་གཏོགས་པ། ཨ་ནཱ་མཁའ་ལ་རྒྱུ་བའི་ཡི་དྭགས་ཀྱི་སྡེ་ཚན་དུ་གཏོགས། ད་ཨ་ནི་དགེ་བསྙེན་གྱི་འཁོར་ནང་ལུ་སྐྱེས། ཡར་ལུ་ག་དྲང་མི་འདི་གིས་ལྷག་མ་འདི་ཏེ་བཅག་སྦེ་སྦེ་ཏེ་དེ་ལས་ཡར་གྱི་མཐུ་དེ་དང་བསྟུན་མར་ལས་ཕར་གྱི་ཐ་རེ་ཕྱེ་སྦེ་ཨ་ནཱ་ཁོང་གི་འཁོར་དུ་གཏོགས་པ་སྦེ་སྐྱེཝ་ཨིན་མས་པ་ལགས། འཁོར་འཇིག་རྟེན་པ། ད་ཨ་ནི་ང་བཅས་ར་འོང་སའི་གི་རྒྱུ་འདི་རྗེ་བཙུན་མི་ལ་གི་རྣམ་ཐར་ཚུ་དང་མཇལཝ་ད་ལུ་ཡང་ཨ་ནི་ང་བཅས་ར་དགེ་སློང་སྡོམ་པ་ཚུལ་ཁྲིམས་ཉམས། ཏེ་དེ་ལས་ཏེ་སེམས་རང་ངོ་འཕྲོད་པའི་གི་ཆོས་ཅིག་ཡང་དག་པ་ཅིག་མ་གྲུབ། དེ་ཅིག་གི་བར་ན་ཀོ་ལ་ཕར་ལུ་ཏེ་ག་ལུ་ཡང་ཡིད་མ་ཆེས་པའི་གི་ང་རྒྱལ་ཅིག་སྐྱེས་སྦེ་སྦེ་འབད་བ་ཅིན་ཏེ་རོགས་ཀྱིས་འབདཝ་ད་བླམ་སློབ་དཔོན་ཟེར་ཅིག་རང་ནང་ཁོག་ནང་གི་མགུ་ཏོ་འདི་མེད་པའི་སྒང་ལས་ཏེ་ཨ་ནི་བཟུམ་མའི་གི་འཁོར་ནང་སྐྱེས། ཏེ་ལོ་སྟོང་ཕྲག་དུ་མའི་གི་བར་དུ་ཏེ་ཨ་ནི་བཟུམ་མའི་གི་སྐྱེ་བ་ལེན་ཏེ་གི་སྦེ་སྡོད་དགོཔ་ཨིན་པས། ཏེ་ཨ་ནི་ཚུ་མ་པ་ལྷ་ཚོགས་ཡང་ཨིན་ལགས། ཨ་ནི་སྦེ་བལྟཝ་ད་མར་ལས་ཡར་ད་མཆོད་དོ་བཟུམ་སྦེ་ཨིན། ལྷ་ཏོ་ཟེར་ཨ་ནི་ཕྱི་ཁར་ཤར་མི་ཅིག་འདུག། འོང་ལགས། ད་དེ་འདི་མར་ཚོགས་ཀྱི་སྐབས་ནང་ཨིན། ཚོགས་ཀྱི་སྐབས་ལུ་བཟུམ་ཅིག་འབད་བ་ཅིན་ཏེ་ནང་ཁོག་ནང་ལུ་རུང་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ལུ་དྲངས་ཚར་བའི་གི་ཤུལ་མ་ལུ་ཏེ་སྒོ་ཡི་གཙོ་བོ་ལུ་ད་ནང་ཁོག་ནང་འཛུལ་ནི་གི་བསོད་ནམས་དང་དབང་མེད། དེ་འབདཝ་ད་ལུ་ཏེ་ཁོང་ལས་སེམས་ཅིག་མ་གསོ་བ་ཅིན་ཏེ་དེ་ནང་ལུ་བར་ཆད་རྐྱབ་ནི་སྦེ་སྡོད་མི་གི་ཏེ་འདྲེ་སྲིན་འབྱུང་པོ་གདོན་བགེགས་འབྱུང་པོ་ལྷག་མ་ལ་དབང་བའི་གདོན་བགེགས་འབྱུང་པོ་ཚུ་ལུ་ནང་གི་ལྷག་འཕྲོ་ཅིག་ཁོང་ལས་བྱིན་དགོ་པས་ལགས། ད་ཨ་ནི་བཟུམ་སྦེ་ང་བཅས་གཏོརམ་ལུ་འབད་རུང་ཕྱི་རུ་མར་ལས་ཀྱི་གཏོརམ་བཤགས་དགོ་པའི་དོན་དག་འདི་ཨ་ནི་སྦེ་འདུག་པ་ལགས། ད་ལ་ལུ་གིས་གཏོརམ་བཤགས་ཟེརཝ་ད་ལུ་ནང་ཟངས་དང་གི་ལྷ་ཚོགས་འདི་ཕྱི་ཁ་ལུ་བཏོན་བཏང་དོ་བཟུམ་མའི་གི་སྣང་བ་ཤར་བ་དེ་སྦེ་མེན་པར་ཞིནམ་ལས་ད་རུང་ནང་ཁོག་ནང་ལུ་ཏེ་གཏོརམ་འདི་མར་མཇུག་ལས་ཏེ་ལྷ་ཚོགས་ཚུ་ལུ་བཀའ་དྲིན་གཏང་རག་གི་མཆོད་པ་སྦེ་དམིགས་པ་གཏད་དེ་ཁྲག་ནག་མི་བཟད་ལས་བྱེད་ཤ་ཡི་རིགས་ངན་བཞི་ཞེས་ཡི་ཟེར་བ་མ་རུས་པ་ཁ་ཟས་ཀུན་གྱི་བ་ལིང་ཏ་ཟེར། ཨ་ནི་ནང་གི་གཏོརམ་འདི་ཡར་ནཱ་ལྷ་ཚོགས་ཚུ་ལུ་དྲངས་ཚར་བའི་གི་ལྷག་འཕྲོ་འདི་ལགས། ཏེ་རུང་ནཱ་ལྷ་ཚོགས་ཚུ་ལུ་དྲངས་དྲངས་མི་གི་ཏེ་བདུད་རྩི་ནཱ་ལྷ་ཚོགས་ཚུ་ལུ་དྲངས་དྲངས་མི་གི་ར་ཏ་འདི་མས། དེ་ལས་གསེར་སྐྱེམས་འདི་མས། ཨ་ནི་གི་ངོ་མ་འདི་ཁོང་ཟ་ནི་གི་དབང་མེད་ལགས། ཨ་ནི་ཆུ་ཤེལ་ཤེལ་བའི་གི་ཆུ་ཅིག་ཅིག་གཉིས་འདི་ཏེ་ཕྱི་ཁ་གི་ལྷ་ཚོགས་ཚུ་ལུ་ཨ་ནི་སྦེ་བྱིན་དགོ། ཨ་ནི་བྱིན་ནི་གི་དོན་ལུ་ཏེ་གཏོརམ་འདི་བཤགསཔ་ཨིན་ཟེར་ཞུ་ནི། ཏེ་ཨ་ནི་འདི་ད་ཅི་ཞུ་དོ་བཟུམ་སྦེ་ཏེ་ད་ཨ་ནི་ཕྱི་ཁ་ལུ་གཏོརམ་སྒུག་སྡོད་མི་གི་ཏེ་ཁོང་གི་སེམས་འདི་མ་གསོ་བ་ཅིན་བར་ཆད་རྐྱབ་ཆོག་ཆོག་སྦེ་སྡོད་པའི་གི་ཏེ་གདོན་བགེགས་འབྱུང་པོ་ཡོད། བརྟན་མ་12་ཡོད། ཨ་ནི་ཚུ་ལུ་ཏེ་ཁོང་གི་དོན་དག་ལུ་སྦེ་དེ་སྦེ་བཤགསཔ་ཨིན་ཟེར་ཞུ་ནི། ཏེ་དེ་ལས་ད་ལྟོ་ཞུ་དགོ་པས་ཞུ་དགོ་པས། ང་བཅས་གཏོརམ་བཤགས་རནམ་ད་ལུ་གཏོརམ་གུ་ལུ་མེ་ཅིག་བསྐྱལ་ནི་ཡོད་ལགས། ཨ་ནི་སྦེ་ཏེ་ཏེལ་འབར་ཟེར་ཨ་ནི་སྦེ་མེ་ཅིག་བསྐྱལ་ནི་ཡོད། ཨ་ནི་སྦེ་ད་ཨ་ནི་མེ་འདི་བསྐྱལ་དགོ་པའི་རྒྱུ་མཚན་འདི་ཨ་ནི་མས་པ་ལགས། ད་ནང་ཁོག་ནང་གི་ལྷ་ཚོགས་ལུ་འདི་ཏེ་ད་རུང་ཡེ་ཤེས་ཀྱི་རང་གཟུགས་ཨིན་པས། ནམ་གསོ་དང་མ་གསོ་གི་ཁྱད་པར་ག་ནི་ཡང་མིན་འདུག། དུས་ཐམས་ཅད་དུ་གསལ་བ་ཨིན་པས། ད་ནཱ་མར་ལས་ཕར་ལྷག་མ་ལ་དབང་བའི་གི་གདོན་བགེགས་འབྱུང་པོ། དེ་ལས་ཏེ་ལྷ་མོ་བརྟན་མ་12་ཆ་ཁྱབ་འདི་ཨ་ནི་གཏོརམ་གི་ར་ཏོ་འདི་དང་བཤལ་ཆུ་འདི་ཁོང་ལོངས་སྤྱོད་དགོཔ་ད་ལུ་ནམ་གསོ་གསོ་བ་ཅིན་ཏེ་ཁོང་འཇིག་རྟེན་པ་འབད་ནི་འདི་ཁོང་ང་བཅས་བཟུམ་སྦེ་ར་མིག་གིས་མི་མཐོང་མས་པ་ལགས། ཨ་ནི་ཕྱི་ཁར་བཤགསཔ་ད་ལུ་ཁོང་མིག་གིས་མཐོང་ནི་གི་དོན་དག་ལུ་ནམ་འདི་ས་རིབ་སོ་ཨ་ནི་ང་བཅས་ལག་པའི་གི་ལག་རིས་འདི་མ་མཐོངམ་ཡར་སོང་པ་ཅིན་ཨིན་ཅི་མིན་ཅི་གཏོརམ་གུ་ལུ་མེ་ཅིག་ཏེ་དེ་སྦེ་ར་ཕྱེ་དེ་སྦེ་ར་བཤགས་དགོ་ལགས། དེ་མེན་པ་ཅིན་རང་གིས་འབད་ཟེར་ད་ཁོང་ལུ་བཤགས་ད་ཡི་མནོ་སྡོདཔ་འམ་ཁོང་ལུ་བྱིན་ད་ཡི་མནོ་སྡོདཔ་འམ་ཁོང་གིས་ཏེ་གཏོརམ་འདི་ལོངས་སྤྱོད་མ་ཚུགས་པར་མིག་གིས་མ་མཐོངམ་སྦེ་ཨ་ནི་སྦེ་སྡོདཔ་ཨིན་ཟེར་ཞུ་ནི། གཏོརམ་ལུ་མེ་བསྐྱལ་དགོ་པའི་རྒྱུ་མཚན་འདི་ཨ་ནི་ཨིན། ཚུར་གཤེགས་ཚུར་གཤེགས་བརྟན་མ་12་པོ། བ་ལས་གཏོར་མའི་ཕང་ཕབ་ཆེན་པོ་ལོངས། བདུད་རྩི་སྨན་གྱི་བཤལ་ཆུ་འདི་བཞེས་ནས། དབང་ཚད་ཐིག་ལེ་ར་ཏ་འདྲེན་པར་བགྱི་ཟེརཝ་ད་ལུ་གཏོརམ་གི་ཕོངམ་འདི་དེ་ལས་ཏེ་ད་ར་ཏ་དང་གསེར་སྐྱེམས་ཀྱི་བཤལ་ཆུ་འདི་ཨ་ནི་མེ་ཏོག་སྦེ་སྦེ་ཁོང་ལུ་ཨ་ནི་སྦེ་བྱིན་དགོ་ལགས། དེ་ལས་ཏེ་ཅོག་ར་འཐདཔ་སྦེ་ད་ཅི་ནཱ་ལས་ཁྱོད་ར་གིས་གསུངས་དོ་བཟུམ་སྦེ་ལྷག་ཏོ་ཟེར་ཚོགས་ཀྱི་ཨ་ནི་ལྷག་མ་འདི་ཕྱི་ཁ་ལུ་བཤགསཔ་ད་ལུ་ཨ་ནི་གུ་ལས་མེ་ཅིག་བཙུགས་དགོ་ལགས། ནམ་གསོ་གསོ་བ་ཅིན། ད་ཨ་ནི་ལྷག་མ་ལ་དབང་བའི་གདོན་བགེགས་འབྱུང་པོ་ཚུ་གིས་ལྷག་ཏོ་འདི་མིག་གིས་མ་མཐོངམ་སྦེ་ང་བཅས་བཟུམ་སྦེ་གནག་དུང་ནང་ཁོང་བཞུགས་དགོ་ས་མི་ཚུགས་པས་ཏེ་ལགས། ཨ་ནི་ལྷག་ཏོ་འདི་ནམ་ས་རུབ་སོང་པ་ཅིན་ཁོང་གིས་མིག་གིས་མཐོང་ནི་གི་དོན་དག་ལུ་མེ་ཅིག་ཨིན་ཅི་མིན་ཅི་བཙུགས་དགོ་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་ར་ཏེ་བརྒྱད་གཏོར་ཟེར་མི་ཅིག་བཤགས་ནི་ཡོད། དྲོ་པ་ཡར་ལས་བརྒྱད་གཏོར་བཤགསཔ་ཟེར་མི་སླབ་པས་ལགས། བརྒྱད་གཏོར་ཕམ་ཟེར་བརྒྱད་གཏོར་བཅུ་ཟེར། ཨ་ནི་བརྒྱད་གཏོར་འདི་ཨ་ནི་དྲོ་པ་ཡར་ལས་ཀྱི་ཆོ་ག་འདི་འགོ་བཙུགསཔ་ཅིག་བརྒྱད་གཏོར་ཟེར་མི་ཅིག་བསྐོར་ནི་ཡོདཔ་སྨོ་ལགས། ཨ་ནི་འདི་དེ་ཚེ་ཉིནམ་གཅིག་པའི་གི་ཆོ་ག་འདི་ནང་ལུ་བར་ཆད་བྱེད་པའི་གི་བགེགས་དང་འབྱུང་པོ་ཆ་ཁྱབ་ག་ར་ཏེ་ཁོང་ཕྱི་ཁ་ལས་ཚུར་ཆོ་ག་འདི་བཏང་ས་ལུ་ཏེ་གསང་སྔགས་ཀྱི་ཆོས་ག་ཏེ་དར་ས་ལུ་ཆོས་ཟབ་ས་བདུད་ཟབ་སྟེ་འོང་མས། ཨ་ནཱ་ཁོང་གི་སེམས་འདི་གསོ་སྟེ་གི་སྦེ་མ་བཞག་པ་ཅིན་ཁོང་གིས་དེ་ཚེ་དེ་ནང་ལུ་ཆོ་ག་འདི་ལུ་བར་ཆད་རྐྱབ་ནི་ཉེན་ཁ་ཡོད་པས་ལགས། ཡང་ན་ཏེ་ཚོགས་རྔོགཔ་ལུ་ཡང་ན་ཆོ་གཔ་ལུ་ཡང་ན་གནསཔོ་གུ་ལུ་ཡང་ན་དེ་ནང་ལུ་འཐབ་འཛིང་ཁ་འཐབ་ཚིག་འཐབ་ག་ཅི་ཨ་ནི་བཟུམ་མེ་རྐྱེན་རླུང་འཚུབ་ཨ་ནི་བཟུམ་བསྐྱལ་བཞག་ད་པ་ཅིན་ཆོ་ག་འདི་བར་ཆད་རྐྱབ་ད་པ། དེ་ལས་དངོས་གྲུབ་ཀྱི་བར་ཆད་ཨིན་མས། ཨ་ནི་འབད་ནི་འདི་གིས་ཁོང་ཆ་ཁྱབ་ལུ་ཁྱེད་ཀྱིས་ནཱ་ད་བར་ཆད་མ་རྐྱབ་སྨ་རེ་ཟེར་སེམས་གསོ་ནི་གི་དོན་དག་ལུ་གསང་སྔགས་ཉན་གསང་སྔགས་ལྟ་བ་ལ་མི་དབང་ཡིན་གྱི་གདོན་བགེགས་འབྱུང་པོ་ཆ་ཁྱབ་ལུ་དྲོ་པ་བརྒྱད་གཏོར་འདི་ཨ་ནི་སྦེ་བཤགས་དགོ་པས་ལགས། ཨ་ནི་བཟུམ་སྦེ་གཏོརམ་ཕྱེ་བཤགས་མི་ལོ། དྲོ་པ་བརྒྱད་གཏོར་བཅུ་ལོ། ལྷག་གཏོར་ཕྱི་ཁར་བཤགསཔ་ལོ། དེ་ལས་ཆང་ཕུད་ཕྱི་ཁ་ལུ་གཏོར་ལོ་ཟེར་མི་ཚུ་ག་ར་ཨ་ནི་ཕྱི་ཁ་ལས་ཚུར་བར་ཆད་རྐྱབ་མི་གི་ཆ་ཁྱབ་ཀྱི་སེམས་གསོ་བའི་གི་དོན་དག་ཨིན་ཟེར་ཞུ་ནི། ལགས། ཏེ་ཨ་ནི་ད་ང་བཅས་ར་མི་སེར་འདི་ཚུ་གིས་ད་དུས་ཅི་གཏོརམ་ཨ་ཙི་ཆུང་སོང་པ་ཅིན་ཏེ་བསང་ཕུད་ད་སྟབས་བདེ་ཏོག་གིས་འགྱོ་ཐུབ་པ་ཅིན་ཨ་ཙི་སྦོམ་སྦེ་བཞེངས། ད་རུང་དེ་གི་ཤུལ་ལས་ཏེ་སྟབས་བདེ་ཏོག་ཨ་ཙི་འགྱོ་མ་བཏུབ་པ་ཅིན་ཆུང་ཀུ་བཞེངས་སྦེ་འབད་མི་ཅིག་འདུག་པ་ལགས། ཏེ་དེ་སྦེ་འབདཝ་ད་ག་ནི་སྐྱོན་མེད་པས་ལགས། ཡང་ཅིན་ ད་ཅི་ང་ཁྱོད་ར་ལུ་ཞུ་དོ་བཟུམ་སྦེ་དཔེར་ན་ལུ་ཁྱོད་ལྟག་ལས་ཀྱི་ད་ཁྱོད་བླམ་གྲུབ་ཐོབ་ཅིག་སྦེ་བཞག། ཁྱོད་སྒོ་ཁ་ལུ་ཕྱག་ཞུ་མི་ཅིག་འདུག། ཏེ་དེ་ལས་ཨ་རྟག་ར་རུང་བླ་མ་ཁྱོད་ར་ལུ་ཕུལ་དགོ་པའི་གི་འབུལ་བ་ཏེ་ཡོ་བྱད་ཅིག་འདུག། ད་ཨ་ནི་ང་ར་གིས་ཚགས་ཁར་ཚུདཔ་ད་ལུ་ཏི་རུ་འབུམ་སྦེ་ཕུལ། ཚགས་ཁར་མ་ཚུདཔ་ད་ལུ་ཏེ་དེ་མ་ལུ་ཏི་རུ་སྟོང་ཕྲག་གཅིག་གཉིས་ཅིག་སྦེ་བཞག་སྦེ་འབད་བ་ཅིན་བླམ་འདི་ཁོ་ར་ལུ་ཏེ་སྣང་དག་ག་ནི་མི་འོང་མས། དེ་འབདཝ་ད་སྒོ་ཁར་སྡོད་མི་ཚུ་གིས་ཝའི་བླ་མ་གིས་དུས་ཅི་ཏི་རུ་གང་མིན་ནུག་ཟེར་གསུངས་དེས་སྨ་རེ། བླམ་ཐུགས་མ་དགྱེས་པས་སྨ་རེ་ཟེར་སྒོ་ཁར་ཚུར་བཟོ་འགྱོཝ་མས་སྨོ་ཤིག། མ་པ་གཙོ་བོ་བླམ་མེན་པར་ཁོང་ཟེར་མ་གོ་ཡི། ཨ་ནི་གི་དུས་བཟུམ་སྦེ་གཏོརམ་འདི་ནང་དེ་སྦེ་དགོ་ཟེར་ཞུ་ནི་ལགས། ད་གཏོརམ་ག་དེམ་ཅིག་ཡར་གསལ་བཏབ་མི་འདི་འདི་ཏེ་ཡར་འཁོར་ལོ་བཟུམ་ཅིག་འབད་བ་ཅིན་རུང་ཡར་གྱི་ལྷ་ཚོགས་འདི་བྱང་ཆུབ་སེམས་དཔའ་ཨིན་མས། དེ་ལུ་རྣམ་པར་རྟོག་པ་ག་ནི་ཡང་མེད། གཏོརམ་བཞེངས་མི་རང་བསམ་པ་རྫོགས་ཏེ་གི་སྦེ་དེ་དང་བསྟུན་ཏེ་མི་དངོས་གྲུབ་ཅིག་ཞུ་ནི་འདི་ར་ཨིན་ལགས། ད་ཨ་ནི་འབདཝ་ད་གསན་ཚུགས་པའི་སྐབས་ཡར་ར་གསན་འབད་ད་མི་འདི་ཁྱད་མེད་པ། ཚགས་ཁར་མ་ཚུད་པའི་སྐབས་མར་ཕོག་པ་ཅིན་ཨ་ནཱ་ཨ་མ་ལས་ཕར་ཨ་ནི་སྦེ་ཆུང་ཀུ་སྦེ་རྐྱབ་བཞག་མི་གི་ཨ་ནི་ཚུ་ལུ་ད་ཨ་ནི་གིས་མཚོན་པའི་གི་ཏེ་འཇིག་རྟེན་པའི་གི་ལྷ་ཚོགས་ཆ་ཁྱབ་ཀྱིས་འདྲོག་སྦེ་འོང་མས་ལགས། ཏེ་ན་ཧིང་གཏོརམ་སྦོམ་བཞེངས་ནུག། དུས་ཅི་གཏོརམ་མར་ཕབ་ད་ནུག་ཟེརཝ་ད་ལུ་ཏེ་ཁྱོད་ཚུར་མ་དགོ་ཡས་ཟེར་མི་འདི་ཨ་ནཱ་ཁོང་གིས་བཟོ་ཡི་ལགས། ཕབ་ད་པ་ལས་བརྟེན་ཏེ་དེ་གི་འཚུབ་ཆ་ཨིན་མས་ཟེར་མི་ཚུ་ཡར་ལས་མེན། ཨ་ནཱ་ཨ་ནི་ཚུ་གིས་བཟོ་སྟེ་འོང་མས་ཏེ། ཏེ་དེ་ཚུ་དང་ཁོང་གི་འཁོར་དུ་གཏོགས་པ་སྦེ་ཏེ་ཟ་ནི་འཐུང་ནི་ནཱ་རེ་བ་རྐྱབ་ནཱ་ཕྱག་ཞུ་སྡོད་མི་མས། ཨ་ནི་འབད་ནི་འདི་གིས་ད་ང་བཅས་ར་ག་ར་འབད་སོང་ཅི་རུང་མ་པ་རྒྱས་པ་ཅིན་ག་དེམ་ཅིག་རྒྱས་ཚུགས་མི་འདི་ཁྱད་མེད། དེ་འབདཝ་ད་ལུ་ཏེ་ག་དེམ་ཅིག་སྦེ་དུས་ཅི་འབད་མི་འདི་གསང་ཕུ་འབད་མ་ཚུགསཔ་འབདཝ་འདྲཝ་ཅིག་འབད་བ་ཅིན་མེན། ཏེ་ཚུགསཔ་འདི་ཡར་ལྷ་ཚོགས་ངོ་མ་འདི་གིས་མི་བཀལ། ཨ་མར་འོག་ལས་མར་ལུ་ཕྱག་ཞུ་ལྷག་འགྱོ་ས་ཡི་ཟེར་སྡོད་མི་གི་ཏེ་འཇིག་རྟེན་པའི་གི་ལྷ་ཚོགས་ཚུ་གིས་ཨ་ནི་ཚུ་གི་འཚུབ་བཀལ་ནི་གི་ཉེན་ཁ་ཡོད། དེ་འབདཝ་ལས་བརྟེན་ད་དུས་ཚོད་ཐང་ཐིག་ཅིག་སྦེ་ར་འབད་དགོཔ་འདི་གལ་ཆེ། རང་གིས་ཤེས་པ་ལགས། ང་ར་གིས་ཨ་ནི་ཅིག་འབད་ཚུགས་ནི་ཕུ་སུ་སུའི་སྐབས་ཨ་ནེམ་ཅིག་འབད་ཚུགས་ཟེར་མི་འདི་རང་གིས་ཕོ་ཚོད་མཐོང་། ཨ་ནི་འབད་ནི་འདི་གིས་ཏེ་གཏོརམ་འབད་རུང་ཚོགས་འབད་རུང་མཆོདཔ་འབད་རུང་ཡར་ལས་ཕར་གཏོར་མའི་གི་ཚན་ཁྲ་འབད་རུང་འབད་ཚུགས་པའི་སྐབས་གནམ་མེད་ས་མེད་འདི་འབད་མ་ཚུགས་པའི་སྐབས་ག་ར་བརྒྱ་རུ་སོ་རུ་བཏང་འབད་འབད་བ་ཅིན་ད་ཨ་ནི་ལྟ་རྟོག་འདི་ག་ར་ཨ་ནི་ཚུ་གིས་འབད་ཐོན་འོང་། ཐད་རི་བ་རི་ཨིན་ལགས། དེ་ཚུ་མིག་གིས་མི་མཐོང་། ཁོང་སེམས་འདི་ཏེ་ང་བཅས་འཇིག་རྟེན་བཟུམ་སྦེ་ར་ཨིན། ཏེ་ཁོང་ར་ཚེ་སྔ་མ་གི་ཆོས་ཀྱི་བག་ཆགས་ཅིག་གིས་སྦེ་ཏེ་ཨ་ནཱ་རོགས་ཀྱི་འཁོར་ནང་བཀོད་དེ་གི་སྦེ་སྡོདཔ་ཨིན་ལགས། ཨ་ནི་འབད་ནི་འདི་གིས་ཨ་ནི་ཚུ་ཡང་ཏེ་ད་འགོ་དང་འགོ་ལས་ར་ནཱ་ཏེ་འབད་དགོཔ་འདི་གལ་ཆེ་ཟེར་ཞུ།